ལགས། མི་རྗེ་ཚོགས་པ་ལུ་བཀའ་དྲིན་ཆེ་ཟེར་ཞུ་ནི། ད་ངེ་གི་དྲི་བ་འདི་མ་པ་གོང་ལས་དྲི་བ་བཀོད་མི་ཚུ་གིས་ཡང་ཏེ་མང་ཤོས་ར་དཔལ་འབྱོར་གྱི་སྐོར་ལས་ཨིན་མས་ཟེར་ཞུ་ནི། ད་ག་ར་དཔལ་འབྱོར་འདི་ག་དེམ་ཅིག་ཁག་ཆེཝ་ཨིན་ན་ག་ར་གིས་མཁྱེན་མས་ཟེར་ཞུ་ནི། ད་ངེ་གི་དྲི་བ་འདི་ད་ང་བཅས་ར་དངུལ་རྩིས་བློན་པོ་གི་ནང་ལུ་ང་བཅས་ར་འཆར་དངུལ་གནམ་ལོ་2023དང་24གི་འཆར་དངུལ་གསལ་ཞུ་གནངམ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་ང་བཅས་ར་དཔལ་འབྱོར་གོང་འཕེལ་བཏང་ནི་གི་ཏེ་དུས་ཡུན་ཐུང་ཀུ་བར་མ་དུས་ཡུན་རིངམོ་ short term, medium term, long term ནང་ལུ་དམིགས་ཏེ་གིས་སྦེ་གནང་དོ་ཟེར་ཨ་ནེ་སྦེ་ནཱ་གསལ་ཞུ་ཕུལ་ཏེ་ཟེར་ཞུ་ནི། ད་ང་བཅས་ར་དཔལ་འབྱོར་འདི་ག་དེ་སྦེ་འགྱོ་དེས་ག་ཏེ་བརྡ་ཚན་ལེ་ཤ་ཡོད་པའི་གི་ནང་ལས་ཏེ་བརྡ་ཚན་གསུམ་དེ་ཅིག་ཏེ་གཞི་བཞག་སྟེ་སྦེ་དྲི་བ་ཕུལ་གེ་ཟེར་ཞུ་ནི། དང་པ་འབདཝ་ད་ལུ་ང་བཅས་ར་དཔལ་འབྱོར་ཡར་འཕར་འགྱོ་ནི་གི་ economic growth rate ཏེ་ང་བཅས་ར་ནད་ཡམས་ཐོན་པའི་སྐབས་ལུ་ཏེ་ང་བཅས་ར་མར་གནམ་མེད་ས་མེད་མར་འགྱོ་སྟེ་གིས་སྦེ་མའི་ནཱས་ཏེ་10དེ་ཅིག་ལས་མར་ཡར་སོ་ཡི་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་ང་བཅས་བསྐྱར་བཟོ་ཏེ་གནང་སྟེ་གིས་སྦེ་ཧ་ལམ་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ཏེ་ད་རུང་ཏེ་ཧ་ལམ་ལེགས་ཤོམ་འགྱོ་དེས་ཟེར་སླབ་ད་ལུ་ཏེ་ད་ལས་ཕར་གདོང་ལེན་མེདཔ་འདི་མེན་མས་ཟེར་ཞུ་ནི། དཀའ་ངལ་ཐོན་སྲིད་ནི་གི་ཉེན་ཁ་སྦོམ་སྦེ་ར་མཐོངམ་མས་ཟེར་ཞུ་ནི། ཏེ་གཅིག་འདི་ལཱ་གཡོག་མ་ཐོབ་པའི་གི་དཀའ་ངལ་ད་ཅི་སྐྱེས་མཁར་ཡུན་རིང་ལགས་ཀྱིས་འཐུས་མི་གིས་ཡང་ནཱ་ལུ་ཞུ་གནང་སྟེ་ཏེ་ཨ་ནི་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ནང་ལས་ཏེ་ང་བཅས་ར་ན་གཞོན་ཚུ་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཏེ་རྒྱལ་ཁབ་ཀྱི་ཚ་གྱང་སྦོམ་ཤོས་ཅིག་མས་ཟེར་ཞུ་ནི། ཏེ་བརྡ་ཚན་གཅིག་འདི་ཏེ་ང་བཅས་ར་ཏེ་ཅ་རྣམ་གྱི་གོང་ཚད་ཏེ་ད་ལྟོ་འབད་བ་ཅིན་ཧ་ལམ་དྲུག་དེ་ཅིག་ཕྱེད་དང་དྲུག་དེ་ཅིག་ཨིན་མས་ཟེར་ཞུ་ནི། ད་ཨ་ནི་གསུམ་ལུ་གཞི་བཞག་སྟེ་སྦེ་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ཧ་གོ་དགོ་པ་ཅིན་ད་ལས་ཕར་འདི་ཏེ་ལོ་བཅུ་ཕྲག་བཅུ་ཕྲག་སྦེ་ཏེ་ང་བཅས་ཀྱི་དཔལ་འབྱོར་གོང་འཕེལ་བཏང་ནི་གི་ཕྱག་ལཱ་གནང་དགོ་པའི་གི་ཏེ་གཞི་ཅིག་ཨིན་མས་ཟེར་ཞུ་ནི། མདང་ཞག་དངུལ་རྩིས་བློན་པོ་གིས་ནཱ་ལུ་གསལ་ཞུ་ཕུལཝ་ད་ལུ་ཏེ་ང་བཅས་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་གཞི་རྩ་གཞི་འགྱམ་གཞི་བཀོད་ཚུ་ལེགས་ཤོམ་མིན་འདུག་ཟེར། Fundamentally, structurally ལེགས་ཤོམ་མིན་འདུག་ཟེར། ཏེ་མེད་པ་ཅིན་ཏེ་རྗེས་འཇུག་མི་གཞུང་གིས་ཏེ་ལེགས་ཤོམ་བཟོ་ནི་འདི་འགན་ཁུར་འདི་གཞུང་ལུ་ཕོག་འོང་ཟེར་ཞུ་ནི། ད་ངེ་གི་དྲི་བ་འདི་ད་ང་བཅས་ར་ང་བཅས་ཀྱི་དུས་ཡུན་འདི་ད་རྫོགས་ནི་འབད་དོ། ད་གཞུང་གསརཔ་འོངམ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་གཞུང་གསརཔ་གི་ཏེ་དུས་ཚོད་འདི་འཕྲོ་བརླག་མ་བཏང་པར་སྦེ་ཕྱག་ལཱ་གནང་ནི་གི་དོན་ལས་ཏེ་ད་ལྟོ་ཏེ་དུས་ཡུན་ཐུང་ཀུ་ནང་ལུ་ག་ཅི་གནང་ནི་ཨིན་ན། བར་མ་ནང་ལུ་ག་ཅི་ཨིན་ན། དེ་ལས་ཤུལ་ལས་མ་འོངས་པ་ལུ་གི་དོན་ལས་ཏེ་དུས་ཡུན་རིངམོ་ནང་ལུ་ཕྱག་ལཱ་ག་ཅི་གནང་ནི་ཨིན་ན། ཏེ་ཨ་ནི་གི་ཐབས་བྱུས་དང་ཏེ་གནས་སྐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་ནཱ་ལུ་ཞུ་གནང་དགོ་པའི་གི་དྲི་བ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་ལགས། བཀའ་དྲིན་ཆེ།